རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལ་ནི་འགོ་བཙུགསཔ་ད་ཕྱི་ཁར་རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་ང་ར་དང་སྤ་རོ་འབྲུག་རྒྱལ་དབང་སེ་དཔལ་ཁ་སློབ་གྲྭ་ནང་ལས་སློབ་དཔོན་ཐུགས་རྗེ་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། ད་དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་འདས་པའི་གི་གཟའ་ཉིམ་གི་ཚེ་སྤྱི་ཚོགས་གསུམ་པའི་གི་ཚོགས་ཐེངས་དྲུག་པ་མཇུག་བསྡུ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། རྗེ་མཁན་རིན་པོ་ཆེ་གིས་ལྷུན་རྩེ་ལུ་བདུན་ཕྲག་གཅིག་གི་རིང་གནང་ནི་ཨིན་མི་སངས་རྒྱས་སྨན་བླ་གི་སྒྲུབ་ཆེན་ནང་ལུ་དབུ་བཞུགས་མཛད་གནང་བའི་བསྒང་ར་ཡོདཔ་ཨིན། རྒྱལ་ཁབ་ནང་ལུ་སང་ཕོད་སྤྱི་ཟླ་3པའི་གི་ནང་ལུ་སྤྱང་ཁྱི་25,000ལྷགཔ་ཅིག་ལུ་གཤག་བཅོས་འབད་ནི་ཨིན་མས། ད་གནས་ཚུལ་ཁ་གསལ་ཏེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་འདས་པའི་གི་གཟའ་ཉིམ་གི་ཚེ་སྤྱི་ཚོགས་གསུམ་པའི་གི་ཚོགས་ཐེངས་དྲུག་པ་མཇུག་བསྡུ་བའི་གི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཏེ་སྤྱི་ཚོགས་ཀྱི་འཐུས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ཞབས་བརྟན་ཕུལ་བའི་གི་ཁར་མི་དབང་སྐུ་འཁོར་དང་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་སྨོན་ལམ་ཚུ་ཕུལ་ཡི། ཏེ་སྤྱི་ཚོགས་གསུམ་པའི་གི་ཚོགས་ཐེངས་དྲུག་པ་འདི་འདས་པའི་ཟླཝ་གི་སྤྱི་ཚེས་24ལས་འགོ་བཙུགས་ཡོདཔ་ཨིན། རང་མགོ་རང་འདྲོངས་བཟོ་ནི་དང་མི་སེར་ཚུ་གི་མི་སེར། རྒྱལ་ཡོངས་ཚོགས་འདུའི་ཚོགས་དཔོན་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་དེ་ལས་གསོ་བའི་བློན་པོ་དང་ལྡོག་ཕྱོགས་འགོ་ཁྲིདཔ་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་ནད་ཡམས་ལས་ཉེན་སྲུང་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡི། ཏེ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ནད་ཡམས་ལུ་གདོང་ལེན་འབད་བཞིན་དུ་ཡོདཔ་ཨིན་རུང་མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་ཁབ་འདི་གདོང་ལེན་ག་དེ་སྦེ་བྱུང་སྟེ་འབད་རུང་ཉེན་སྲུང་མཛད་གནང་སྟེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་བདེ་སྲུང་རྒྱལ་ཡོངས་ཞབས་ཏོག་ཆུའི་ལས་འགུལ་དང་བདེ་སྲུང་རྒྱལ་ཡོངས་ཞབས་ཏོག་ལམ་སེལ་ལས་འགུལ། བདེ་སྲུང་རིག་རྩལ་ལས་རིམ། དེ་ལས་གཞན་ཡང་ནད་ཡམས་ལས་བརྟེན་གཡོག་བྱང་མི་དང་ལཱ་གཡོག་མེད་མི་ན་གཞོན་ཚུ་གི་དོན་ལུ་སྦྱོང་བརྡར་ལས་རིམ་ཁག་མ་འདྲཝ་ཚུ་འགོ་བཙུགས་གནང་མི་ལུ་དགའ་ཚོར་གྱི་ཞུ་བ་ཕུལ་ཡི། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་114པ་བརྩི་སྲུང་ཞུ་བའི་སྐབས་ངེས་པར་མཁོ་བའི་བཀའ་སློབ་དང་ལམ་སྟོན་བཟངམ་གནང་མི་ལུ་བཀའ་དྲིན་དགའ་ཚོར་ཡོད་ལུགས་སུ་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྗེ་མཁན་རིན་པོ་ཆེ་གིས་ལྷུན་རྩེ་ལུ་ཡོད་པའི་གི་རྣམ་གྲོལ་གླིང་རྒྱུན་འཛིན་གྲྭ་ཚང་ནང་ལུ་སྦེ་བདུན་ཕྲག་གཅིག་གི་རིང་གནང་ནི་ཨིན་མི་སངས་རྒྱས་སྨན་བླ་གི་སྒྲུབ་ཆེན་ནང་ལུ་དབུ་བཞུགས་མཛད་གནང་བའི་བསྒང་ར་ཡོདཔ་ཨིན། ཏེ་དུས་ཅི་གི་སྒྲུབ་ཆེན་འདི་ཡང་འཛམ་གླིང་ནང་ལུ་ནད་ཡམས་ལས་བརྟེན་ཏེ་སྟབས་མ་བདེཝ་ཐོན་མི་དང་ཚེ་སྲོག་ལུ་བར་ཆད་རྐྱབ་མི་ཚུ་གི་དོན་ལུ་གནང་དོ་ཡོདཔ་ཨིན་མས། སྒྲུབ་ཆེན་འདི་ཡང་སྐྱབས་རྗེ་མཆོག་གིས་དབུ་བཞུགས་མཛད་དེ་དགེ་སློང་ཞལ་གྲངས་100དེ་ཅིག་གིས་གནང་དོ་ཡོདཔ་ཨིན་མས། ཏེ་སྒྲུབ་ཆེན་འདི་ཡང་མི་དབང་མངའ་བདག་རིན་པོ་ཆེ་དང་བློན་ཆེན་གྱི་སྐུ་འོ་བརྒྱལ་བ་དང་ཐུགས་འཚེར་བ་ལུ་མ་གཟིགས་པར་རྒྱལ་ཁབ་ནང་ལུ་ནད་ཡམས་འདི་བཀག་ནི་ནང་ཕྱག་ལཱ་མཛད་གནང་མི་གི་གུས་བཏུད་ལུ་དམིགས་ཏེ་གནང་དོ་ཡོདཔ་ཨིན་མས། ད་རུང་སྐྱབས་རྗེ་མཆོག་གིས་འཛམ་གླིང་ནང་རང་སྲོག་རང་གིས་བཅད་མི་གི་གནད་དོན་འདི་བཀག་ནི་གི་དོན་ལུ་ཁ་ཙ་ཉིནམ་གཅིག་གི་རིང་རི་བོ་བསང་མཆོད་ཡང་གནང་ནུག། དེ་བཟུམ་སྦེ་རྗེ་མཁན་རིན་པོ་ཆེ་གིས་ད་རིས་ཟླཝ་གི་སྤྱི་ཚེས་14གི་ཚེ་རང་སྲོག་རང་གིས་བཅད་མི་གི་གནད་དོན་ཡར་སེང་འགྱོ་མི་ལུ་བཟློག་ཐབས་བཟུམ་ཅིག་སྦེ་བསང་དང་གསུར་མང་སུ་སྦེ་བཏང་དགོ་པའི་བཀའ་ཤོག་ཅིག་ཡང་གནང་སྟེ་ཡོདཔ་ཨིན། 24ལུ་ཁོ་ར་དབུ་བཞུགས་ཀྱི་ཐོག་ལས་ཏེ་གསུང་རིན་པོ་ཆེ་གནང་དགོ་མི་གི་རྒྱུ་མཚན་འདི་ཏེ་ད་རང་ཤི་རྐྱབ་མི་འདི་ཚུ་རྒྱུན་ཆད་ནི་དང་ཏེ་ཤི་འདྲེ་འདི་ཚུ་གིས་ད་ཅིག་བཀྲེས་ཤིང་སྐོམ་པ་འདི་ཚུ་ཏེ་ཚིམ་ཞིང་རྒྱས་སྦེ་སྦེ་ག་ར་ཏེ་ལྷ་སྡེ་མི་སྡེ་ཆགས་ནིའི་དོན་དག་ལུ་ཏེ་གསུང་རིན་པོ་ཆེ་འདི་གནང་ཡོད་ཟེར་ཞུ་དོ་ལགས། ཏེ་སྤྱི་ལོ་2018དང་2021གི་བར་ན་འབྲུག་མི་200ལྷགཔ་ཅིག་གིས་རང་སྲོག་རང་གིས་བཅད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་བསྡུ་སྒྲིག་འབདཝ་ཨིན། གཟའ་ཕུརཔ་གི་ཚེ་ཐིམ་ཕུག་རྩིས་ཏེ་རྫོང་ཁག་ལྔ་དེ་ཅིག་གི་ནང་ལུ་དུས་ཅི་གནམ་དགུན་གྱི་མཁའ་དབུགས་འགོ་དང་པ་ཆགས་ཏེ་ཡོདཔ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་ཚུགས་པར་ལུས་དགོཔ་ཐོན་ཏེ་ཡོདཔ་ཨིན། དེ་འབདཝ་ལས་མི་ཚུ་གིས་ས་གོ་དེ་ཚུ་ནང་ལུ་རྒྱུན་འགྲུལ་འཐབ་ནི་ལས་འཛེམ་གནང་དགོཔ་ཨིན་མས། ཐིམ་ཕུག་ལུ་སྤྱི་ལོ་2018ལུ་མཁའ་དབུགས་རྐྱབ་པའི་ཤུལ་ད་ལྟོ་ཚུན་ཚོད་མ་རྐྱབ་པར་ཡོདཔ་ལས་མི་ཚུ་གིས་མཁའ་དབུགས་རྐྱབ་པའི་རེ་བ་བསྐྱེད་དེ་ར་སྡོད་མི་འདི་ད་རིས་འགྲུབ་ཚུགས་ཏེ་འདུག། ཏེ་མི་ཚུ་དྲོ་པ་ལོང་པའི་སྐབས་ལམ་དང་ཁྱིམ་ཐོག་གུ་ལས་ཕར་མཁའ་དབུགས་ཆགས་ཏེ་ཡོདཔ་སྦེ་མཐོང་ཡོདཔ་མ་ཚད་རི་དང་ཤིང་གུ་ལས་ཕར་ཡང་མཁའ་དབུགས་ཆགས་ཏེ་ཡོདཔ་སྦེ་མཐོང་ནུག། དེ་འབདཝ་ལས་མི་རྒས་ཤོས་མེདཔ་ཕྱི་ཁར་འཐོན་ཏེ་མཁའ་དབུགས་དང་གཅིག་ཁར་རྩེདམོ་རྩེ་ས་མཐོང་སྟེ་ཡོདཔ་ཨིན། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ཐིམ་ཕུག་ལུ་ད་རིས་མཁའ་དབུགས་སེན་ཊི་མི་ཊར་9ཆགས་ཏེ་ཡོདཔ་ཨིན་མས། མཁའ་དབུགས་འདི་མཐོ་ཤོས་ར་ཧཱ་ལུ་སེན་ཊི་མི་ཊར་24ཆགས་མི་འདི་ཨིནམ་ད་དེ་གི་འོག་ལས་ར་ཐིམ་ཕུག་དང་སྤ་རོ་དེ་ལས་མགར་ས་ལུ་ཆགས་ནུག། དེ་ལས་མཁའ་དབུགས་དམའ་ཤོས་ར་བུམ་ཐང་ལུ་ཆགས་ཏེ་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་གིས་ཁཝ་ཤུགས་སྦེ་རྐྱབ་སྟེ་ཡོད་པའི་རྫོང་ཁག་ཚུ་ནང་ལུ་མི་མང་གི་ཡིག་ཚང་ཚུ་གིས་ཁྱིམ་ནང་ལས་སྦེ་ལཱ་འབད་དགོཔ་སྦེ་བཀོད་དེ་འདུག། ཁཝ་རྐྱབ་མི་དེ་གིས་ཐིམ་ཕུག་སེམས་རྟོགས་ཁ་དང་མོང་སྒར་གྱི་བར་ན་སྣུམ་འཁོར་ཚུ་རྒྱུན་འགྲུལ་འཐབ་མ་བཅུགཔ་ལས་མི་ཚུ་ལུ་ཡང་འགྲོ་འགྲུལ་འབད་ནི་ལས་འཛེམ་གནང་དགོཔ་སྦེ་ཨིན་མས། དེ་བཟུམ་སྦེ་ཁྲིམས་ཤིང་ལ་དང་ཡོ་ཏོང་ལ་ལུ་ཁཝ་ཤུགས་སྦེ་ར་རྐྱབ་མི་དེ་གིས་མི་མང་སྐྱེལ་འདྲེན་བཱསི་14ཡང་བུམ་ཐང་ལས་རྒྱུན་འགྲུལ་འཐབ་མ་བཅུག་པར་བཞག་ནུག། ཏེ་ལམ་སེལ་ལས་ཁུངས་ཀྱིས་ལ་ཁ་མཐོ་ས་ལས་ཕར་ཡོད་པའི་གཞུང་ལམ་བདའ་སྟེ་ཚྭ་བླུག་དོ་ཡོད་རུང་ཁཝ་རྐྱབ་རྐྱབ་ས་ར་ཡོདཔ་ལས་ནངས་པ་ཡང་གཞུང་ལམ་དེ་ཁ་ལས་སྣུམ་འཁོར་ཚུ་ག་དེ་སྦེ་ཐལ་འོང་ག་ཏན་ཏན་སྦེ་སླབ་མི་ཤེས་ཟེར་བཤད་ཅི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ལ་ཁ་མཐོ་ས་ལས་ཕར་ནངས་པ་ཡང་ཁཝ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྱུང་བཞི་ནང་དང་འབྲུག་བརྒྱུད་འཕྲིན་གྱི་ཡིག་ཚང་ལྟེ་བ་གི་བར་ན་ལུ་སྟབས་གཅིག་ཁར་ལུ་སྣུམ་འཁོར་བཞི་ཐལ་བའི་གི་འཁོར་ལམ་དེ་བདའ་སྟེ་གཞི་རྟེན་མཐུན་རྐྱེན་ཚུ་ད་ལྟོ་གི་བར་ན་ཡང་རྐྱབ་མ་ཚར་བར་འདུག། ཏེ་ཨིན་རུང་འཁོར་ལམ་དེ་སྣུམ་འཁོར་རྒྱུན་འགྲུལ་གྱི་དོན་ལུ་སྒོ་ཕྱེ་སྟེ་ཡོདཔ་ལས་ལམ་དེ་བདའ་སྟེ་ཉིན་ལྟར་བཞིན་དུ་ར་སྣུམ་འཁོར་བརྒྱ་ལས་བཅད་དེ་རྒྱུན་འགྲུལ་འཐབ་དོ་ཡོདཔ་ཨིན་མས། ཏེ་མི་ཚུ་གིས་འཁོར་ལམ་དེ་བདའ་སྟེ་སྣུམ་འཁོར་ཚུ་ཤུགས་སྦེ་བཏང་དོ་ཡོདཔ་མ་ཚད་རྐང་སྟོང་སྦེ་འགྱོ་མི་ཚུ་གིས་ཧང་སྟོང་མ་ལུ་སྣུམ་འཁོར་གྱི་ལམ་དེ་བཀལ་ཏོག་འགྱོ་དོ་ཡོདཔ་ལས་མིའི་ཚེ་སྲོག་ལུ་ཡང་ཉེན་ཁ་བྱུང་དོ་ཡོདཔ་ཨིན་མས། འདས་པའི་ཟླཝ་གཉིས་ཀྱི་ནང་འཁོད་འཁོར་ལམ་དེ་བདའ་སྟེ་སྣུམ་འཁོར་ཐུག་རྐྱེན་ཁག་དྲུག་བྱུང་སྟེ་ཡོདཔ་མ་ཚད་སྐྱེས་ལོ་80ལང་མི་ཨམ་སྲུ་ཅིག་ལུ་ཤི་རྐྱེན་ཡང་བྱུང་སྟེ་སྦེ་འདུག། ཏེ་ཀི་ལོ་མི་ཊར་3འབད་མི་འཁོར་ལམ་དེ་སྤྱི་ཟླ་10པའི་ནང་གྲ་སྒྲིག་ཚུད་དགོཔ་ཅིག་ཨིན་རུང་ད་ལྟོའི་བར་ན་ཡང་ལམ་དེ་བདའ་སྟེ་ལཱ་ཚུ་འབད་ས་མཐོངམ་ཨིན་མས། དེ་བཞིན་འཁོར་ལམ་དེ་ར་དེ་གྲ་སྒྲིག་ཚུད་དེ་ཡོདཔ་ཨིན་རུང་མི་ལམ་དང་ཆུ་ཡུར་སེལ་ནི་བཟུམ་གྱི་གཞི་རྟེན་མཐུན་རྐྱེན་བཙུགས་ནི་གི་ལཱ་ཚུ་འབད་བའི་སྒང་ར་འདུག། ད་རེས་འཁོར་ལམ་དེ་རྒྱ་སྦོམ་སྦེ་ར་རྒྱ་སྐྱེད་བཏང་སྟེ་ཡོད་མི་དང་བསྟུན་མི་ཚུ་གིས་སྣུམ་འཁོར་ཚུ་ཤུགས་སྦེ་བཏང་དོ་ཡོདཔ་མ་ཚད་ཉེན་ཁ་ཚུ་ཡོད་རུང་ཡང་ཧང་སྟོང་མ་སྦེ་ཕྱོགས་སོ་སོ་ནང་འཛུལ་ཏེ་སྣུམ་འཁོར་བརྡ་སྟོན་གྱི་ལམ་ལུགས་ལས་འགལ་མི་ཡང་ཐོན་དོ་ཡོདཔ་ཨིན་མས། ཏེ་གནད་དོན་དེ་ཁྲིམས་འགལ་ཅིག་ཨིནམ་ད་དེ་ཡང་ལམ་གྱི་བར་ན་ལས་ཐིག་སེརཔོ་སྦེ་འཐེན་ཏེ་ཡོད་མི་དེ་འཁོར་ལམ་བཅད་མཚམས་ཀྱི་ཐིག་སྦེ་འཐེན་ཏེ་ཡོད་མི་ལུ་བརྟེན་ཏེ་ཨིན་མས། དེ་ནང་ལུ་བརྡ་བྱང་འདི་ཚུ་ལེགས་ཤོམ་ཅིག་མེད་པ་ལས་བརྟེན་ཏེ་གིས་སྦེ་ཏེ་མི་འདི་ཚུ་གིས་དེ་ནང་ལུ་ག་རི་ལམ་ནི་ལས་ད་མི་འདི་འགྱོ་ཆོག་མ་ཆོག་གི་ད་དེ་ནང་ལུ་ལེགས་ཤོམ་སྦེ་བརྡ་སྟོན་ག་ནི་མེད་དེ་འབད་རུང་མི་གིས་ཏེ་ལམ་འདི་ཨ་ནི་སྦེ་བཏོག་སྟེ་འགྱོཝ་མས་པ་ལགས། ཨ་ནི་འགྱོ་བ་གིས་ཅིག་དེ་ལས་ད་རླུང་འཁོར་སྡོད་ཡོདཔ་འདི་ཚུ་གིས་དེ་ནང་ལུ་ག་རི་འདི་བརྒལ་ཏེ་འགྱོ་ཐབས་མ་ཆོད་དེ་འབད་དེ་འབད་རུང་དེ་ནང་ལས་བརྒལ་འགྱོ། ནང་ལུ་ལམ་འདི་ཚུ་འདི་ག་ར་སྟབས་བདེ་ཏོག་ཏོ་ཡོད་ལགས། ཏེ་དེ་འབདཝ་ད་ང་བཅས་མ་པ་ནང་ལུ་འདི་ཛེ་བྲ་ཀོརོསི་ལོ། ཏེ་དེ་ལས་གཞན་འདི་ངོ་མ་ར་ཨ་ནི་ག་ཅི་ལོ་མར་ལས་མར་འབད་དེ་འབད་བ་ཅིན་ཨ་ནི་སྦེ་ང་བཅས་ཝཱལ་གྱིས་ཨ་ནི་ཕྱུག་སྦེ་བཟོ་སྟེ་འདུག་པ་ལགས། ཏེ་ཨ་ནི་ཅིག་བཟོ་ཚུགས། དེ་ལས་ཛེ་བྲ་ཀོརོསི་དེ་ལས་ཨ་ནི་ཊེ་ཕིག་གི་སའིན་དང་ཨ་ནི་འདི་ཚུ་ཡོད་པ་ཅིན་ཨ་ཙི་སྟབས་བདེ་ནི་མས་ལགས། སའིན་བོཌ་ག་ནི་མེད་པའི་སྒང་ལས་འདི་ག་རི་ཁོང་གིས་ག་ཏེ་སྦེ་བཏངམ་མས་ལགས། ལ་ལུ་ཡར་ལྟ་ཨིན་ན་མར་ལྟ་ཨིན་ན་ཧ་མི་གོ་བས་ལགས། ཏེ་རོང་སེལ་ཨིན་ན་ཏེ་རང་གི་སེལ་ཨིན་ན་རོགས་ཀྱི་སེལ་ཨིན་ན་ལྟ་ནི་མིན་འདུག་ལགས། ཨ་ནི་འབད་བའི་སྒང་ལས་ཏེ་ཐེ་ཐེ་ར་ཏེ་རང་ལེགས་ཤོམ་སྦེ་བཏང་སྟེ་འབད་ན་ར་རོགས་དུས་ཚོད་ཀྱི་ཨ་ནི་སྦེ་རོང་སེལ་ནང་ཐོན་འོང་མི་སྒང་ལས་འདི་ཏེ་དཀའ་ངལ་འདི་སྦོམ་འདི་ར་འདུག་ཞུ་ནི་ལགས། ཏེ་འཁོར་ལམ་འདི་ཁར་སྣུམ་འཁོར་ཐུག་རྐྱེན་གྱི་གནད་དོན་ཚུ་ཡར་སེང་འགྱོ་མི་དང་འབྲེལ་ཁྲིམས་སྲུང་སྣུམ་འཁོར་བརྡ་སྟོན་སྡེ་ཚན་གྱིས་སླབ་མིའི་ནང་ཁོང་གི་ཁ་ཐུག་ལས་ལམ་འདི་བདའ་སྟེ་ལྟ་རྟོག་ཚུ་དམ་དམ་སྦེ་ར་འབད་དོ་ཟེར་བཤད་ཅི། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་བཀོད་མིའི་ནང་ཁོང་གི་ཁ་ཐུག་ལས་ལམ་འདི་བདའ་སྟེ་འཁོར་ལམ་གྱི་བཅད་མཚམས་འདི་མི་བཙུགས་ཟེར་ཨིན་མས། ཨིན་རུང་སྣུམ་འཁོར་ཚུ་ཤུགས་སྦེ་བཏང་མི་དང་སྣུམ་འཁོར་བརྡ་སྟོན་གྱི་ལམ་ལུགས་ལས་འགལ་མི་ཚུ་ལྟ་རྟོག་འབད་ནི་གི་དོན་ལུ་པར་ཆས་སི་སི་ཊི་བི་ཚུ་བཙུགས་འོང་ཟེར་བཤད་ཅི། ད་རུང་ཁོང་གིས་སླབ་མིའི་ནང་མགྱོགས་པ་ར་ལམ་འདི་བདའ་སྟེ་ཤུགས་ཚད་མར་ཕབ་འབད་ནི་དང་ཤུགས་ཚད་མར་ཕབ་འབད་དགོ་པའི་བརྡ་སྟོན་ཚུ་ཡང་བཙུགས་འོང་ཟེར་ཨིན་མས། ཨིན་རུང་ཡིག་ཚང་འདི་གིས་འཁོར་ལམ་འདི་ཡོངས་རྫོགས་སྦེ་ནམ་གྲ་སྒྲིག་ཚུད་འོང་ག་གི་ཐད་ཁར་ག་ནི་ཡང་སླབ་མ་བཏུབ་པར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། སང་ཕོད་ཀྱི་སློབ་དུས་ལས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་ལས་ཕར་འདོད་སྤྱོད་དང་འབྲེལ་བའི་གི་ཤེས་ཡོན་འདི་སྲོལ་རྒྱུན་གསར་པའི་གི་རྩ་གཞུང་གི་ཆ་ཤས་ཅིག་སྦེ་སློབ་སྟོན་འབད་ནི་ཨིནམ་ད་སློབ་ཕྲུག་ཚུ་གི་གྲུབ་འབྲས་ཚུ་ཡང་བརྟག་ཞིབ་འབད་ནི་ཨིན་མས། ཏེ་དེ་འབདཝ་ལས་གནད་དོན་འདི་སློབ་སྟོན་འབད་ནི་གི་དོན་ལས་བུམ་ཐང་ལུ་སྦེ་གཙོ་རིམ་ཅན་གྱི་སློབ་གྲྭ་ཚུ་ལུ་སྦྱོང་བརྡར་ལས་རིམ་ཅིག་ཡང་འགོ་འདྲེན་འཐབ་སྟེ་འདུག། ཏེ་ཆོས་ཚན་འདི་ལས་བརྟེན་ཏེ་སློབ་ཕྲུག་ཚུ་གིས་ཁོང་ར་གི་མི་ཚེ་ནང་ལུ་འདོད་སྤྱོད་དང་འབྲེལ་བའི་གི་གནད་དོན་ཚུ་གི་ཐད་ཁར་ལུ་ཡོན་ཏན་དང་རིག་རྩལ་ཚུ་ཐོབ་ནི་ནང་ལུ་ཕན་ཐོགས་འབྱུང་ནི་ཨིན་མས། འདོད་སྤྱོད་ཤེས་ཡོན་འདི་སྤྱི་ལོ་2008ལས་ར་མི་ཚེ་རིག་རྩལ་གྱི་ཤེས་ཡོན་ལས་རིམ་ཅིག་སྦེ་སློབ་གྲྭའི་རྩ་གཞུང་ནང་ཚུད་དེ་ཡོདཔ་ཨིན་མས། ཨིན་རུང་རྒྱལ་ཁབ་ནང་ལོ་ན་ཆུང་ཀུའི་སྒང་ལས་ར་ཨ་ལུ་ཆགས་མི་དང་རང་སྲོག་རང་གིས་བཅད་ནི་དེ་ལས་འདོད་སྤྱོད་ཀྱི་སུན་གཙེར་བཟུམ་གྱི་ན་གཞོན་དང་འབྲེལ་བའི་དཀའ་ངལ་ཚུ་ཁྱབ་ཆེ་སུ་ཅིག་སྦེ་ར་ཐོན་ཏེ་འདུག། དེ་ཡང་ན་ཧིང་གི་ལོ་རྐྱངམ་ཅིག་ནང་ར་འབྲུག་རྒྱལ་ཁབ་ནང་ལུ་ལོ་ན་ཆུང་ཀུའི་སྒང་ལས་ར་ཨ་ལུ་ཆགས་མི་གི་གནད་དོན་240དེ་ཅིག་སྙན་ཞུ་འབད་དེ་འདུག། དེ་དང་གཅིག་ཁར་སྤྱི་ལོ་2017ལོའི་འབྲུག་གི་མི་རློབས་དང་ཁྱིམ་གྱི་གྲངས་རྩིས་ཀྱི་སྙན་ཞུ་ནང་ཡང་འབྲུག་པའི་མི་རློབས་ཕྱེད་ཀ་མ་ལངམ་ཅིག་འདི་སྐྱེས་ལོ་24མན་ཆད་འབད་མི་ཚུ་ཨིནམ་སྦེ་གསལ་སྟོན་བྱུང་སྟེ་སྦེ་འདུག། དེ་བཟུམ་སྦེ་ཞིབ་འཇུག་ཚུ་དང་འཁྲིལ་རུང་ཡང་རྒྱལ་ཁབ་ནང་བདེ་སྤྱོད་ཤེས་ཡོན་གྱི་སྐོར་ལས་ཤེས་མི་འདི་ན་གཞོན་དེ་ཅིག་ར་མེདཔ་སྦེ་མཐོང་སྟེ་ཡོདཔ་ཨིན་མས། བརྡ་བརྒྱུད་ཚུ་ནང་ལས་ཕར་གོ་དྲགས་ཅིག་འབད་བ་ཅིན་ཏེ་ཨ་ལུ་ཚུ་གིས་ཨ་ཙི་ཏེ་ཧ་གོ་ཐངས་འདི་ཨ་ཙི་ཅིག་ཉུང་སུ་ཅིག་འདུག་ཟེར་ཨ་ནེ་སྦེ་ང་བཅས་ད་ང་བཅས་ངོས་ལེན་འབད་དགོཔ་ཐོན་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ཏེ་ང་བཅས་ད་ཨིན་ཡང་ཨིན་པས། ཏེ་ཨ་ལུ་ཚུ་ལུ་ཁོང་ཏེ་སློབ་རིམ་15རྫོགས་ཏེ་འབད་ཟེར་ཅི་རུང་བདེ་སྤྱོད་ཤེས་ཡོན་གྱི་སྐོར་ལས་ཏེ་ཧ་གོ་ནི་འདི་ཉུང་སུ་ཅིག་ཨིན་པས་ལགས། ཁོང་གིས་ལགས། ཏེ་ཁོང་རང་གི་གཟུགས་བདག་འཛིན་འབད་མ་ཤེས་ཐག་བཅད་མ་ཚུགས་ཨ་ནི་བཟུམ་མའི་དཀའ་ངལ་ལེ་ཤ་འདུག་ཟེར་ཞུ་ནི་ལགས། ཏེ་ང་བཅས་འདི་སྤྱི་ཆེན་ནང་ལུ་ཧིང་སངས་ས་སྦེ་ཨ་ནི་ཚུ་ད་ཁོང་ཚུ་ཁྱེར་ཏེ་ཡོད་ཟེར་ཞུ་ནི་ལགས། བདེ་སྤྱོད་ཤེས་ཡོན་གྱི་ཐོག་ལུ་རྒྱལ་ཡོངས་འཐབ་ཇུས་ཀྱི་ཞུ་སྐུལ་ཅིག་འདས་པའི་བདུན་ཕྲག་ནང་ཐིམ་ཕུག་ལུ་སྒོ་འབྱེད་འབད་དེ་ཡོདཔ་ཨིན། ཏེ་བདེ་སྤྱོད་ཤེས་ཡོན་གྱི་གནད་དོན་ཚུ་བློ་གསར་སློབ་རིམ་ལས་སློབ་རིམ་12པ་ཚུན་ཚོད་ད་རེས་ཡོད་པའི་ཆོས་ཚན་ཚུ་ནང་ལུ་མཉམ་སྡེབ་འབད་དེ་སློབ་གྲྭ་ཚུ་ནང་ལས་ཕར་སློབ་སྟོན་འབད་ནི་ཨིན་མས། དེ་ཡང་སློབ་ཁང་ནང་གི་སློབ་སྟོན་ལས་རིམ་གྱིས་མ་དོ་བར་གཞན་མི་ལས་སྣ་ཚུ་གི་ཆ་ཤས་ལས་རིམ་ཅིག་སྦེ་ཡང་སློབ་སྟོན་འབད་ནི་གི་འཆར་གཞི་འདུག། ཏེ་སློབ་གྲྭ་དང་མི་སྡེ་ཚུ་ནང་ལས་ཕར་བདེ་སྤྱོད་ཤེས་ཡོན་འདི་ཡང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་ཤེས་རིག་ལྷན་ཁག་དང་མཉམ་འབྲེལ་འབད་དེ་ལྟ་སྤྱོད་འབད་ནི་ཨིན་མས། ཏེ་བདེ་སྤྱོད་ཤེས་ཡོན་འདི་གིས་ང་བཅས་ན་གཞོན་ཚུ་ལུ་བདེ་སྤྱོད་དང་འབྲེལ་བའི་གི་བྱ་བ་སྤྱོད་ལམ་བཟང་པོ་འདི་ཚུ་གི་སྐོར་ལས་ཐག་བཅད་ཚུགསཔ་སྦེ་བཟོཝ་ཨིན་ལགས། ནཱ་ལས་ཕར་འཛམ་གླིང་སྤྱི་ཚོགས་ཀྱིས་འབྲུག་གཞུང་དང་གཞུང་མིན་གྱི་ལས་ཚོགས་ཚུ་དང་གཅིག་ཁར་བདེ་སྤྱོད་ཤེས་ཡོན་གྱི་ལས་རིམ་འདི་སློབ་གྲྭ་དང་མི་སྡེ་འདི་ཚུ་ནང་ལུ་ཡུན་བརྟན་སྦེ་ལག་ལེན་འཐབ་ནི་གི་དོན་ལུ་ཏེ་རྒྱབ་སྐྱོར་ཕུལ་ཕུལ་ས་ར་སྡོད་འོང་ཟེར་ཞུ་ནི་ཨིན་ལགས། ཏེ་སྦྱོང་བརྡར་འདི་ནང་བུམ་ཐང་དང་གཞལམ་སྒང་དེ་ལས་ཀྲོང་གསར་རྫོང་ཁག་ཚུ་ནང་ཡོད་པའི་མོ་བཏབ་ཀྱི་སློབ་གྲྭ་གསུམ་ནང་ལས་སློབ་དཔོན་དང་ཤེས་རིག་འགོ་དཔོན་ཚུ་གིས་གྲལ་ཁར་གཏོགས་ཏེ་འདུག། ད་རུང་རྫོང་ཁག་16གི་ནང་ལས་གཙོ་རིམ་ཅན་གྱི་སློབ་གྲྭ་ཚུ་ནང་ལས་སློབ་སྟོན་པ་20གིས་ཡང་དེ་བཟུམ་མའི་སྦྱོང་བརྡར་ཚུ་འབད་ཡོདཔ་ཨིན་མས། མ་པ་དུས་ཚོད་མ་ལང་དེ་ལས་གདོང་ལེན་འདི་བྱུང་ལགས། ཏེ་བྱུང་རུང་ད་ཕན་པ་ཅིག་ཡོད་པ་ཅིན་ཟེར་ཏེ་ང་བཅས་ཆོས་ཚན་ནང་བརྡབ་སྦེ་ཏེ་དུས་ཚོད་སོ་སོ་ཅིག་མ་ཐོན་མ་ཆོས་ཚན་ནང་ལུ་བརྡབ། དེ་ལས་ཏེ་མ་ཡུམ་མ་གིས་ང་བཅས་ཀྱི་ཏེ་གཞུང་གི་ལས་རིམ་དང་གཅིག་ཁར་བརྡབ་སྟེ་དེ་ལས་སློབ་དཔོན་དང་ཕམ་གྱི་ཞལ་འཛོམས་ནང་ལུ་ཨ་ནི་ཚུ་བཙུགས་སྦེ་འབད་བ་ཅིན་འདི་ཏེ་ཕན་པ་ཅིག་འདི་འོང་ར་ཟེར་མནོཝ་མས་ལགས། ད་ད་ལྟོ་ང་བཅས་ཀྱི་ཕམ་འདི་ཚུ་གི་གདོང་ཁར་འབད་རུང་ར་སླབ་ནི་གི་ཨ་ཙི་ཅིག་ལཱ་ཁག་རྐྱབ་མས་པ་ལགས། ངོ་ཚ་སྦེ་ཏེ་ཨ་ནི་བཟུམ་འབདཝ་ད་ལུ་ད་ཤུལ་ལས་འབདཝ་ད་ལུ་ཨ་ནི་ལས་རིམ་འདི་སློབ་གྲྭ་ནང་གཞི་བཙུགས་འབད་བ་ཅིན་ཏེ་སློབ་ཕྲུག་འདི་ཚུ་གིས་མངམ་རོགས་ལུ་ད་ཕར་བརྗེ་སོར་འབད་དེ་གིས་སྦེ་སླབ་རང་གི་ད་རང་ལུ་དཀའ་ངལ་བྱུང་མི་འདི་ཕར་སླབ་ཚུགས་ནི་མས་པ་ལགས། If we tackle this problem at དེ་བཟུམ་གྱི་དཀའ་ངལ་ཚུ་འགོ་བཙུགས་པའི་སྒང་ལས་ར་སེལ་བ་ཅིན་དེ་དང་འབྲེལ་བའི་མི་སྡེ་དཀའ་ངལ་ཚུ་མར་ཕབ་འབད་ཚུགས། དེ་བཞིན་དེ་བཟུམ་མའི་དཀའ་ངལ་ཚུ་མི་སྡེ་ནང་ལས་ཕར་མི་འཐོན་ཟེར་ཏེ་སླབ་མི་ཚུགས། ཨིན་རུང་དཀའ་ངལ་དེ་ཚུ་འཐོན་ནི་ལས་སྔོན་འགོག་འབད་ཚུགས་ཟེར་མནོཝ་མས། Be able to prevent it ལགས། ད་རུང་འགོ་འདྲེན་འཐབ་མི་ཚུ་གིས་ཐབས་བྱུས་འདི་གི་སྐོར་ལས་གནམ་དགུན་གྱི་ངལ་གསོའི་སྐབས་སྲོལ་རྒྱུན་གསར་པའི་རྩ་གཞུང་གི་ཐོག་ལུ་གོམས་འདྲིས་སྦྱོང་བརྡར་ནང་བཅའ་མར་གཏོགས་མི་སློབ་དཔོན་ཚུ་ལུ་ཡང་སྤྱན་ཞུ་འབད་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་གི་ཁྲིམས་སྲུང་འགག་པ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་གི་ཞིབ་རོགས་ལེགས་སྦྱར་བ་ཅིག་ལུ་བརྙས་བཅོས་ཀྱི་ཁག་ཉེས་བཀལ་ཡོད་པའི་གི་གནད་དོན་འདི་འདས་པའི་གི་གཟའ་ལྷགཔ་གི་ཚེ་བཀྲ་ཤིས་སྒང་རྫོང་ཁག་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ཏེ་ཁྲིམས་སྲུང་འགག་པ་གིས་གནད་དོན་འདི་ཞིབ་དཔྱད་འབད་ནི་གི་དོན་ལུ་སྤྱི་ཟླ་11པའི་གི་ནང་ལུ་ཁྲིམས་སྲུང་གི་དམིགས་བསལ་སྡེ་ཚན་ཅིག་བཙུགས་ཡོདཔ་ཨིན་མས། ཁྲིམས་སྲུང་ཞིབ་དཔྱད་སྡེ་ཚན་དང་འཁྲིལ་བ་ཅིན་ཞིབ་རོགས་ལེགས་སྦྱར་བ་འདི་གིས་སློབ་ཕྲུག་བུམོ་ཚུ་ལུ་འདོད་སྤྱོད་ཀྱི་བརྙས་བཅོས་འབད་དོ་ཡོདཔ་ཨིནམ་ད་དེ་ཡང་ལེགས་སྦྱར་བ་འདི་གིས་གནམ་ཕྱི་རུ་ཡོངས་འབྲེལ་ནང་ལུ་བཤལ་བར་འགྱོ་གེ་ཟེར་སླབ་མི་དང་ཟུར་ལུ་སྐྱོན་བཤད་འབད་དོ་ཡོདཔ་ཨིན་མས། དེ་འབདཝ་ལས་ཞིབ་རོགས་ལེགས་སྦྱར་བ་འདི་ལུ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་དོན་ཚན་205པ་དང་འཁྲིལ་ཏེ་བརྡབ་གསིག་འཁྲིག་ཆགས་ཀྱི་ཉེས་འཛུགས་ཁག་10དང་དོན་ཚན་462པའི་བརྡབ་གསིག་གི་ཉེས་འཛུགས་ཁག་ལྔ་བཀལ་ཏེ་འདུག། ཏེ་ད་རེས་གནད་དོན་འདི་ཁྲིམས་སྲུང་འགག་པ་གིས་ཁྲིམས་ཀྱི་འདུན་ས་ལུ་རྩོད་བཤེར་འབད་དོ་ཡོདཔ་ཨིན་མས། གནད་དོན་འདི་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལས་སྡེ་ཚན་ཅིག་གིས་ཞིབ་དཔྱད་འབད་དེ་ཞིབ་རོགས་ལེགས་སྦྱར་བ་འདི་ཧེ་མའི་ཟླཝ་ནང་ལས་གནས་སྐབས་ཅིག་ལཱ་གཡོག་ནང་ལས་བཏོན་བཏང་སྟེ་གནད་དོན་འདི་བཀྲ་ཤིས་སྒང་ཁྲིམས་སྲུང་འགག་སྡེ་ལུ་བཏང་ནུག། བརྡབ་གསིག་གི་གནད་དོན་འདི་ཡང་དུས་ཅི་སྤྱི་ཟླ་ལྔ་པའི་ནང་ཤེས་རབ་རྩེ་མཐོ་རིམ་སློབ་གྲྭའི་སློབ་ཕྲུག་བུམོ་སྡེ་ཚན་ཅིག་གིས་སློབ་གྲྭའི་བདག་སྐྱོང་ལུ་ཞིབ་རོགས་ལེགས་སྦྱར་བ་འདི་གིས་ཁོང་སློབ་ཕྲུག་ཚུ་ལུ་ཚུལ་མིན་གྱི་བྱ་སྤྱོད་འབད་དོ་ཡོད་པའི་ཉོག་བཤད་བཀོད་པའི་ཤུལ་ལུ་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འདས་པའི་གཟའ་སྤེནམ་གི་ཚེ་སྤྱི་ཚོགས་ལྷན་བཞུགས་ནང་ལུ་བློན་ཆེན་གྱིས་རྒྱལ་ཁམས་ཀྱི་སྙན་ཞུ་ཐེངས་གསུམ་པ་གསལ་ཞུ་ཕུལ་བའི་གི་སྐབས་ལུ་ ཁོ་ར་གཞུང་སྐྱོང་གི་འགོ་ཁྲིདཔ་ཅིག་འབདཝ་ལས་འཐུས་ཤོར་རྒྱས་ཤོར་རེ་བྱུང་པ་ཅིན་ཁོ་ར་ལས་འགོ་བཙུགས་ཏེ་འགན་འཁྲི་ཧྲིལ་བུམ་འབག་ནི་ཟེར་བའི་གི་ཁས་བླངས་ཕུལ་ཡི། ཏེ་དེ་ཡང་བློན་ཆེན་གྱིས་ཞུ་མི་ནང་ལུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ཐེངས་114པ་བརྩི་སྲུང་ཞུ་བའི་གི་སྐབས་ལུ་རྒྱལ་ཡོངས་ལུ་གསུང་བཤད་གནང་བའི་གི་ཚེ་དྲན་གསོ་དང་བསམ་བློ་བཏང་ནི་གི་དུས་སྐབས་བཟངམ་ཅིག་སྦེ་ཐོན་ཡི་ཟེར་ཨིན་མས། ཏེ་དེ་འབདཝ་ལས་རྒྱལ་ཁབ་གོང་འཕེལ་དང་མི་སེར་གྱི་ཞི་བདེ་ལུ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཕྱག་ཞུ་ནི་འདི་ང་བཅས་ག་ར་ལུ་འགན་ཁག་ཕོག་ཟེར་ཨིན་མས། ལོ་གཅིག་གི་རིང་ལུ་མགུ་ཡར་འཐུ་འཐུ་ཡང་མེད་པར་དྲོ་པ་ལོང་མི་ཧ་ཤོས་ཕྱི་རུ་ཉལ་ཕྱི་ཤོས་སྦེ་ལྷག་བསམ་རྣམ་དག་སྦེ་ཚར་གཅིག་ཕྱག་ཞུ་ད་གེ་ཟེར་ཞུ་ནི་སྦེ་ཨིན་ལགས། འགན་ཁུར་དང་འགན་འཁྲི་བསྣམས་ད་ལུ་ཡང་འབད་ཚུགས་ཚུགསཔ་འདི་རྩ་འགེངས་བཏང་ཞིནམ་ལས་འགྱོ་ར་མ་བཏུབ་པ་ཅིན་ཧིང་ཕར་ལོགམ་ལུ་ཕུལ་བཞག་ནི་མེན་པར་ཞིནམ་ལས་འགན་འཁྲི་རང་གིས་བསྣམས་ཏེ་གིས་སྦེ་ད་འབདན་འབད་མི་ཚུགས་པས་སྨ་རེ་ཟེར་མི་འདི་ཞལ་གྱིས་བཞེས་དགོ་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་དུས་ཅི་ད་རྒྱལ་ཡོངས་དུས་ཆེན་གྱི་གསུང་གྲོས་དང་གཅིག་ཁར་མི་མང་ལུ་བཀའ་གནང་མི་གི་བཀའ་རྒྱ་དང་བསྟུན་ཏེ་གིས་སྦེ་རྒྱལ་ཁབ་ཀྱི་གནས་སྟངས་འདི་ཏེ་ང་ངལ་འཚོ་བཟུམ་ཅིག་སྦེ་ཨ་ནེམ་ཅིག་སྦེ་བཞག་ནི། འགོ་ད་རིས་བཙུགས་ནི། ཏེ་ལཱ་ག་དེ་དྲག་དྲག་ལྷག་བསམ་རྣམ་དག་གི་སྒོ་ལས་འབད་ཞིནམ་ལས་ཏེ་སང་ཕོད་གནས་སྟངས་ཨ་ནི་བཟུམ་ཅིག་ནང་ལུ་ཏེ་ང་གིས་མི་སེར་དམངས་ལུ་ལོག་ཞུ་ནི་གི་གནང་བ་ཅིག་ད་རིས་ཞུ་དགོ་པས་ཟེར་ཞུ་ནི་སྦེ་ཨིན་ལགས། འདས་པའི་གཟའ་སྤེནམ་གྱི་ཚེ་སྤྱི་ཚོགས་ལྷན་བཞུགས་ནང་ལུ་བློན་ཆེན་གྱིས་རྒྱལ་ཁམས་ཀྱི་སྙན་ཞུ་གསལ་ཞུ་ཕུལ་མི་ལུ་མི་སེར་དམངས་གཙོའི་ཚོགས་པ་གིས་སྐྱོན་བརྗོད་འབདཝ་ཨིན་མས། ཏེ་དེ་ཡང་མི་སེར་དམངས་གཙོའི་ཚོགས་པ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་བློན་ཆེན་གྱིས་རྒྱལ་ཁབ་ཀྱི་ལོ་ལྟར་སྙན་ཞུ་དང་གཞུང་གི་ལོ་ལྟར་གཙོ་རིམ་འཆར་གཞི་ཚུ་གསལ་ཞུ་ཕུལ་དགོཔ་ཅིག་ཨིན་རུང་དེ་ཚུ་མ་ཕུལཝ་ལས་རྩ་ཁྲིམས་ཆེན་མོ་གི་རྩ་ཚན་10པའི་གི་དོན་ཚན་10པ་ལས་འགལ་བ་ཨིནམ་སྦེ་བཀོད་དེ་འདུག། ཏེ་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་བློན་ཆེན་གྱིས་ད་རེས་ཀྱི་གནས་སྟངས་ནང་ལུ་ལོ་ལྟར་གྱི་སྙན་ཞུ་གསལ་ཞུ་ཕུལ་ནི་དེ་འོས་འབབ་དང་མ་ལྡནམ་ལས་སྙན་ཞུ་ཆ་ཚང་ཅིག་སང་ཕོད་སྤྱི་ཚོགས་ནང་ལུ་གསལ་ཞུ་ཕུལ་འོང་ཟེར་ཞུ་སྟེ་ཡོདཔ་ཨིན། རྒྱལ་ཡོངས་རོ་ཁྱིའི་གྱངས་ཁ་ཚད་འཛིན་གྱི་ལས་རིམ་དང་འབྲེལ་ཏེ་རྒྱལ་ཁབ་ནང་ལུ་སང་ཕོད་སྤྱི་ཟླ་གསུམ་པའི་གི་ནང་ལུ་སྤྱང་ཁྱི་025,000ལྷགཔ་ཅིག་ལུ་གཤག་བཅོས་འབད་ནི་ཨིན་མས། ཏེ་དེ་གི་དོན་ལུ་སྒོ་ནོར་ལས་ཁུངས་དང་བདེ་སྲུངཔ་ཚུ་གིས་ད་རེས་འགོ་དང་པ་རྒྱལ་ཁབ་ནང་ལུ་སྤྱང་ཁྱི་ཞིབ་འཇུག་ཅིག་འགོ་འདྲེན་འཐབ་སྟེ་འབད་འདུག། ཏེ་ཉིནམ་གཉིས་ཀྱི་ཞིབ་འཇུག་དེ་ཡང་རྫོང་ཁག་19ནང་ལུ་འགོ་འདྲེན་འཐབ་སྟེ་ཡོདཔ་ད་དེ་སྒང་རྒྱལ་ཁབ་ནང་འཁོད་ལུ་སྤྱང་ཁྱི་63,000ལྷགཔ་ཅིག་ཐོ་བཀོད་འབད་དེ་ཡོད་ས་ལས་མང་ཤོས་ཅིག་ར་ཧེ་མ་གཤག་བཅོས་འབད་མི་ཚུ་ཨིནམ་སྦེ་མཐོང་ནུག། ཏེ་ལས་རིམ་དེ་ཡང་སྤྱང་ཁྱི་དང་འབྲེལ་བའི་གི་དཀའ་ངལ་ཐོན་དོ་ཡོད་མི་ཚུ་སེལ་ནི་གི་དོན་ལུ་རོ་ཁྱི་གི་གྱངས་ཁ་ཚད་འཛིན་གྱི་ཆ་ཤས་ལས་ལས་རིམ་ཅིག་སྦེ་འགོ་འདྲེན་འཐབ་ཨིན་མས། བདེ་སྲུངཔ་3000ལྷགཔ་ཅིག་དང་སྒོ་ནོར་འགོ་དཔོན་400གིས་རྫོང་ཁག་19འི་ནང་ལུ་རོ་ཁྱི་སྤྱང་ཁྱི་ཞིབ་འཇུག་འགོ་འདྲེན་འཐབ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་ཞིབ་འཇུག་དེ་ཡང་འགྲུལ་འཕྲིན་རིམ་ལུགས་ལག་ལེན་འཐབ་སྟེ་འགོ་འདྲེན་འཐབ་ནུག། འགོ་དཔོན་ཚུ་གིས་སླབ་མིའི་ནང་ཞིབ་འཇུག་དེ་ལས་བརྟེན་ཏེ་བདུན་ཕྲག་གཉིས་ཀྱི་རིང་ལུ་འགོ་འདྲེན་འཐབ་ནི་ཨིན་མི་སྤྱང་ཁྱི་ཚུ་ལུ་སྨན་ཁབ་རྐྱབ་ནི་དང་གཤག་བཅོས་འབད་ནིའི་ལས་རིམ་ལུ་ཕན་ཐོགས་འབྱུང་ཟེར་ཨིན་མས། ཏེ་འགོ་དཔོན་ཚུ་གིས་བཀོད་མིའི་ནང་ཁོང་གི་ཁ་ཐུག་ལས་ཧེ་མ་སྤྱང་ཁྱི་ཚུ་གཤག་བཅོས་འབད་ནི་དེ་བརྒྱ་ཆ་ལས་100སྦེ་ར་འགྲུབ་ཚུགསཔ་སྦེ་འབད་ནི་ལུ་བརྩོན་ཤུགས་བསྐྱེད་ཡོདཔ་ཨིན་རུང་མི་སྟོབས་མ་ལང་པའི་དཀའ་ངལ་ལས་བརྟེན་འབད་མ་ཚུགས་ཟེར་ཨིན་མས། དེ་ཡང་ཁོང་གིས་བཤད་མིའི་ནང་དེ་བཟུམ་གྱི་ལས་རིམ་ཚུ་མ་དངུལ་དང་འཁྲིལ་ཏེ་རྫོང་ཁག་དང་རྒེད་འོག་གི་གནས་ཚད་ཁར་ལས་རིམ་ཆུང་ཀུ་རེ་སྦེ་འགོ་འདྲེན་འཐབ་སྟེ་འདུག་ཟེར་ཨིན་མས། གཙོ་བོ་འདི་ར་ཏེ་ང་བཅས་ཐོ་ཅིག་ལེན་ཞིནམ་ལས་ཏེ་ནཱ་འོ་ན་ཚེ་ཏེ་ང་བཅས་ཀྱིས་དེ་ནང་ལུ་ཏེ་སྨན་བཅོས་ཁང་དེ་ནང་ལུ་རྐྱབ་དགོ་རུང་འབད་དེ་འབད་ཟེར་རུང་ར་ཏེ་རྫོང་ཁག་འདི་ཚུ་ནང་ལས་རྒེད་འོག་འདི་ཚུ་ནང་ལས་ཕར་ཏེ་ག་དེ་ག་དེ་རེ་རྐྱབ་དགོ་ག་འདི་ཚུ་ང་བཅས་ཀྲིག་ཀྲི་ཤེས་ནི་མས་པ་ལགས། ད་རུང་ཁོ་གིས་སླབ་མིའི་ནང་ལས་རིམ་དེ་ལས་བརྟེན་ཏེ་རྒྱལ་ཁབ་ནང་སྤྱང་ཁྱི་ཚུ་གིས་སོ་བཏབ་མི་གི་གནད་དོན་ལས་འགོ་བཙུགས་ཏེ་ཁྱོན་ནས་ཁྱབ་སྤེལ་འགྱོ་ནི་ལས་བཀག་ཚུགས་པའི་ཕན་ཐོགས་འབྱུང་ཟེར་ཨིན་མས། ཏེ་ན་ཧིང་རྒྱལ་ཡོངས་སྒོ་ནོར་འཕྲོད་བསྟེན་ལྟེ་བ་གིས་རོ་ཁྱི་ཁྱོན་ནད་ཀྱི་གནད་དོན་ཁག་19ཐོ་བཀོད་འབད་དེ་ཡོདཔ་མ་ཚད་ལོ་ལྟར་བཞིན་དུ་ར་མི་7000དེ་ཅིག་ལུ་རོ་ཁྱི་གིས་སོ་བཏབ་མི་གི་གནད་དོན་ཚུ་ཐོན་དོ་ཡོདཔ་ཨིན་མས། སྤྱང་ཁྱི་གཅིག་ལས་ཏེ་ང་བཅས་ལོ་ལྔ་དེ་ཅིག་གི་རིང་ལུ་ཏེ་ནད་པ་ར་བཀོ་བཞག་ད་པ་ཅིན་ཏེ་ཧ་ལམ་ཅིག་རོ་ཁྱི་ཕོ་གཅིག་དང་ཏེ་མོ་གཅིག་གི་ནང་ལས་ཏེ་ཧ་ལམ་ཏེ་རོ་ཁྱི་ཕྲུ་གུ་60000དེ་ཅིག་འགྱོ་ནི་མས་ན་ལོ་ལྔ་ནང་ལུ། ད་ཨ་ནི་འབདཝ་ད་ལུ་དེ་ལས་ང་བཅས་མི་རློབས་ཀྱི་གྱངས་ཁ་བ་ལས་ཏེ་རོ་ཁྱི་གི་གྱངས་ཁ་འདི་གནམ་མེད་ས་མེད་ཡར་འཕར་འགྱོ་ནི་གི་ཉེན་ཁ་ཡོདཔ་ལུ་བརྟེན་ཏེ། ལས་རིམ་འདི་གི་ཆ་ཤས་ཅིག་སྦེ་དུས་ཅི་སྤྱི་ཟླ་10པའི་ནང་ཐིམ་ཕུག་ལུ་སྒོ་ཁྱི་7000ལྷགཔ་ཅིག་ལུ་མའི་ཀོརོ་ཅིབ་ཀྱི་འཕྲུལ་ཆས་བཏགས་ཏེ་ཡོད་པའི་ཁར་སྤྱང་ཁྱི་བརྒྱ་ཆ་95དེ་ཅིག་ལུ་གཤག་བཅོས་འབད་ཚར་ཏེ་འདུག། མའི་ཀོརོ་ཅིབ་ཀྱི་འཕྲུལ་ཆས་འདི་ཡང་ཡོངས་འབྲེལ་གྱི་རིམ་ལུགས་ནང་རོ་ཁྱི་དང་ཇོ་བདག་གི་ངོ་སྦྱོར་ཚུ་ཁ་གསལ་སྦེ་ཧ་གོ་ཚུགས་པའི་རིམ་ལུགས་ཅིག་ལུ་སླབ་ཨིན་མས། ལས་རིམ་དེ་གིས་སྤྱི་ལོ་2023གྱི་ནང་འཁོད་རྒྱལ་ཁབ་ནང་ལུ་སྤྱང་ཁྱི་བརྒྱ་ཆ་ལས་100ཐོ་བཀོད་འབད་དེ་གཤག་བཅོས་འབད་ཚུགསཔ་སྦེ་འབད་ནི་དང་སྒོ་ཁྱི་ག་ར་ལུ་སྨན་ཁབ་རྐྱབ་ཚརཝ་སྦེ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་སོ་ནམ་དང་བཟའ་སྤྱོད་ཁྲིམས་དོན་དབང་འཛིན་གྱིས་འདས་པའི་གི་གཟའ་ཉིམ་གི་ཚེ་ཚོད་བསྲེ་བཙོང་མི་ཅིག་ལས་བཀག་དམ་འབད་དེ་ཡོད་མི་ཨེ་མ་ཧེམ་ཀེ་ཇི་1800བཟུང་ནུག། ཏེ་འགོ་དཔོན་ཚུ་གིས་སླབ་མིའི་ནང་ལུ་ཨེ་མ་བཙོང་མི་དེ་ཡང་ཁོང་ཆ་ཁྱབ་དུས་རྒྱུན་གྱི་ཞིབ་དཔྱད་འབད་བར་འགྱོ་བའི་གི་སྐབས་ལུ་ཐིམ་ཕུག་རམ་ཏོག་ཏོ་ལས་བཟུང་ཡི་ཟེར་བཤད་ཅི། ཏེ་ཨེ་མ་ཚུ་ཡང་གཟའ་ཟླཝ་གི་ཚེ་ཐིམ་ཕུག་མེ་མེ་ལ་ཁ་ལུ་བཀོ་ནུག། ད་རུང་ཨེ་མ་བཙོང་མི་མི་ངོམ་དེ་ལུ་ཉེས་བྱ་དངུལ་ཀྲམ་ས་ཡ་གསུམ་མ་ལངམ་ཅིག་གི་རྩིས་བཀལ་ཡོདཔ་ཨིན་མས། འབྲུག་བརྒྱུད་འཕྲིན་གྱིས་གཟའ་མིག་དམར་གྱི་ཚེ་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་གི་ཁྲོམ་གྱི་ས་གོ་ཚུ་ནང་ལུ་5G་གི་ཞབས་ཏོག་དེ་སྒོ་འབྱེད་འབད་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་བརྒྱུད་འཕྲིན་གྱི་ཞབས་ཏོག་བྱིན་མི་ལས་སྡེ་གཉིས་ཆ་ར་གིས་5G་གི་ཞབས་ཏོག་སྒོ་འབྱེད་འབད་དེ་ཡོདཔ་ལས་མི་ཚུ་གིས་ཞབས་ཏོག་དེ་གི་ཁེ་ཕན་ཚུ་སྤྱོད་ཚུགས་ནི་ཨིན་མས། ད་རེས་འབྲུག་བརྒྱུད་འཕྲིན་གྱི་5G་གི་ཞབས་ཏོག་དེ་བི་ཝོ་གི་འགྲུལ་འཕྲིན་དག་པ་ཅིག་ནང་རྐྱངམ་ཅིག་ལཱ་འབད་བཏུབ་ནི་ཨིན་མས། ཏེ་ལས་སྡེ་དེ་གི་5G་ལས་འགུལ་གྱི་སྡེ་ཚན་གྱིས་བཀོད་མི་ནང་ཞབས་ཏོག་དེ་ཨེ་པཱལ་དང་སེམ་སུང་གི་འགྲུལ་འཕྲིན་ཚུ་ནང་ཡང་ལཱ་འབད་བཏུབ་སྦེ་བཟོ་ནིའི་དོན་ལུ་ལས་སྡེ་དེ་ཚུ་དང་གཅིག་ཁར་འབྲེལ་འཐབ་སྒྲིག་པའི་བསྒང་ར་ཡོད་ཟེར་ཨིན་མས། དེ་གི་ཤུལ་ལས་ཨེ་པཱལ་གྱི་ཨའི་ཕོན་12་ཀྱི་ཐོན་རིམ་ཚུ་དང་དེ་གི་ཤུལ་ལས་ཐོན་མི་ཨའི་ཕོན་ཚུ་དེ་ལས་སེམ་སུང་གི་གེ་ལེག་སི་ཐོན་རིམ་ཚུ་དང་གཞན་མི་ཨེན་ཌོའིཌ་གི་འགྲུལ་འཕྲིན་ལག་ལེན་འཐབ་མི་ཚུ་གིས་5G་གི་ཞབས་ཏོག་དེ་སྤྱོད་ཚུགས་ནི་ཨིན་མས། ཨེ་པཱལ་གྱིས་ཁོང་གིས་ནཱ་བརྟག་དཔྱད་འབད་མི་དེ་ཚུ་འབད་ཚར་ཞིནམ་ལས་ཁོང་གིས་ང་བཅས་འབྲུག་བརྒྱུད་འཕྲིན་གྱི་ཨའི་ཕོན་12་ལས་ཡར་ཅིག་རྐྱངམ་ཅིག་5G་ལག་ལེན་འཐབ་ཚུགས། ཁོང་གིས་ཨ་ནི་དེ་སང་ཕོད་དབྱིན་ཟླ་དགུ་པའི་ནང་ཁོང་གིས་ཨ་ནི་སོཕཊ་ཝེར་ཨཔ་ཌེཊ་འབདཝ་ད་ཨ་ནཱ་བྱིན་གེ་ཟེར་ལགས། ད་བརྟག་དཔྱད་དེ་ཚུ་པ་ར་འབད་ཚར་ཏེ་ཡོད་ལགས། དེ་དང་འདྲཝ་སྦེ་སེམ་སུང་གིས་ང་བཅས་ཁོང་དང་ཁ་སླབ་དེམ་འབད་ཚར་ཞིནམ་ལས་ཁོང་གིས་ད་བརྟག་དཔྱད་རྐྱབ་སྦེ་ད་དེ་ང་བཅས་ཀྱིས་སང་ཕོད་དེ་ཅིག་ཁར་ད་ལོ་ཕྱེད་ཁམ་ཅིག་ཁར་ཁོང་གིས་འབྲུག་བརྒྱུད་འཕྲིན་གྱི་དོན་ལུ་ཨ་ནི་5G་ལག་ལེན་འགྲུལ་འཕྲིན་ནང་ལག་ལེན་འཐབ་ནི་གི་དོན་ལུ་ཨ་ནི་སོཕཊ་ཝེར་དེ་བྱིན་སྦེ་ང་བཅས་ལག་ལེན་འཐབ་ཚུགས་ཟེར། 5G་དེ་ད་ལྟོ་ཚུན་ཚོད་ཡོངས་འབྲེལ་གྱི་བརྒྱུད་ལམ་ཚུ་གི་གྲས་ལས་མགྱོགས་ཤོས་ཅིག་ཨིནམ་ད་དེ་ཡང་4G་གི་བརྒྱུད་ལམ་དང་ཕྱདཔ་ད་ཚར་10གྱིས་རྩིས་མགྱོགས་སུ་ཡོདཔ་ཨིན་མས། 4G་གི་འཕྲུལ་ཨམ་གཅིག་གིས་ཊ་ཝར་གཅིག་ནང་ལུ་ལགས་སི་པིཌ་དེ་ཤུགས་ཚད་དེ་200 Mbps་ཨིན་ལགས། ད་ཨ་ནི་དེ་ད་རིས་ང་བཅས་ཀྱིས་བལྟ་འབདཝ་ད་ལུ་གནམ་མེད་ས་མེད་མི་མངམ་སྦེ་ལག་ལེན་འཐབ་ད་ལུ་མི་རེ་རེ་གིས་ཡོདཔ་ཅིག་ཨེམ་བི་2 3 4 5 སྦེ་ཐོབ་པས་ལགས། ད་ཨ་ནི་དེ་5G་ནང་ཤུལ་ལས་5G་ང་བཅས་ཁྲོམ་སྡེ་ལས་ཕར་པུ་ར་བཙུགས་ཚར་བའི་སྒང་ལས་ད་ང་བཅས་ཀྱིས་ཨ་ནི་པིཀ་ཨ་ཝར་ཟེར་སྨོ་ལགས། ཨ་ནི་ནང་གཟིགས་པ་ཅིན་ང་བཅས་ཀྱི་ཕོ་ཚོད་ནང་འབད་བ་ཅིན་མི་རེ་རེ་གིས་ཡོདཔ་ཅིག་ཨེམ་བི་100་རེ་100་དང་200་གི་བར་ན་ཐོབ་ནི་མས་ལགས། འབྲུག་བརྒྱུད་འཕྲིན་གྱིས་རྒྱལ་ཁབ་ཀྱི་ས་གནས་གཞན་ཚུ་ནང་5G་གི་ཞབས་ཏོག་དེ་གོ་རིམ་སྦེ་བཙུགས་ནིའི་འཆར་གཞི་འདུག། ཏེ་རྒྱལ་ཁབ་ནང་5G་གི་ཞབས་ཏོག་འགོ་བཙུགས་མི་དེ་གིས་ཚོང་དང་བཟོ་གྲྭ་དེ་ལས་མི་མང་ལས་སྡེ་ཚུ་ནང་གསར་གཏོད་ཀྱི་གོ་སྐབས་མང་སུ་ཐོན་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ལྷུན་རྩེ་རྫོང་ཁག་ནང་གི་སློབ་ཕྲུག་ཚུ་ལུ་དུས་ཅི་སྤྱི་ཟླ་བཞི་པའི་གི་ནང་ལས་ཏེ་ཨ་ལུ་རེ་ལུ་རིག་རྩལ་བདུན་རེ་ཟེར་མི་མོ་བཏབ་ཀྱི་ལས་རིམ་དེ་ལེགས་ཤོམ་སྦེ་འགྱོ་དོ་ཡོདཔ་ཨིན་མས། ཏེ་ད་རེས་རྫོང་ཁག་དེ་ནང་གི་སློབ་གྲྭ་ཚུ་གི་གྲས་ལས་སྟག་མོ་ཆུ་སློབ་གྲྭ་ལྟེ་བ་ནང་ལུ་ཨ་ལུ་ཚུ་གིས་ད་ལྟོ་ལས་ར་རིག་རྩལ་ཅིག་དེ་ཆོས་ཕྱོགས་དང་འབྲེལ་བའི་གི་གསོལ་ཁ་བཏང་ནི་གི་སྦྱང་བ་དེ་ཐོབ་ཚུགས་ཏེ་སྦེ་འདུག། སྟག་མོ་ཆུ་སློབ་གྲྭ་ལྟེ་བའི་སློབ་ཕྲུག་འབུམ་སྡེ་ཚན་གཅིག་གིས་ཁོང་རའི་ཉལ་ཁང་ནང་ལས་སློབ་གྲྭའི་ཚོགས་ཁང་ནང་ལུ་གསོལ་ཁ་བཏང་པར་འགྱོཝ་ཨིན་པས། དེ་བཟུམ་སྦེ་ཆོས་ཕྱོགས་ཀྱི་ལས་རིམ་ལུ་སྤྲོ་བ་བསྐྱེད་མི་སློབ་ཕྲུག་བུ་ཚུ་གིས་ཡང་གསོལ་ཁ་བཏང་པར་འགྱོ་སྟེ་སློབ་ཕྲུག་འབུམ་ཚུ་དང་གཅིག་ཁར་གསོལ་ཁ་བཏང་སྟེ་འགོ་བཙུགསཔ་ཨིན་པས། ཏེ་སློབ་ཕྲུག་ཚུ་གི་གསོལ་ཁ་འདི་རྒྱལ་ལོ་ཚུ་བཟུམ་སྦེ་ར་རོལམོ་དང་དུང་དེ་ལས་རྔ་ཚུ་བརྡུང་ཡི་ར་གདངས་དབྱངས་དང་བཅསཔ་སྦེ་ར་བཏང་ནི་འདུག། ནཱ་སློབ་གྲྭ་ནང་དེ་ལས་བླམ་གིས་གསོལ་ཁ་གི་སྐོར་ལས་བཟུམ་སྦེ་གསུངས་འབདཝ་ད་ལུ་དེ་ལས་ཨ་ནི་བླམ་གིས་གི་སྦེ་འགོ་འདྲེན་འཐབ་ཞིནམ་ལས་དེ་ལས་ཨ་ནཱ་ལས་སྦེ་ང་ར་གི་སེམས་ལས་སྤྲོ་བ་བྱུང་ཡི་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་དེ་ནང་ལུ་བཅའ་མར་གཏོགས་ཡི་ལགས། གསོལ་ཁ་བཏང་ནི་གི་རིག་རྩལ་ཐོབ་མི་གཞན་མི་སློབ་ཕྲུག་ཚུ་གིས་ཡང་བསམ་འཆར་ཚུ་ཅོག་ར་འཐདཔ་སྦེ་ར་བཤད་ནི་འདུག། དེ་ལས་རིག་རྩལ་འདི་ང་བཅས་ར་སློབ་གྲྭའི་བླམ་གིས་སྦེ་ང་བཅས་སློབ་ཕྲུག་དམངས་ལུ་ཏེ་རང་སྤྲོ་བ་ཡོད་མི་འདི་ཚུ་གསོལ་ཁ་བཏང་ནི་འདི་ལུ་ལྷབ་པར་ཤོག་ཟེར་གསུངས་གནངམ་ལས་བརྟེན་ཏེ་གིས་སྦེ་ང་ཡང་རང་གི་སྤྲོ་བ་ཡོདཔ་ལས་བརྟེན་ཏེ་གིས་སྦེ་གསོལ་ཁ་ནང་ལུ་བཅའ་མར་གཏོགས་དོ་ཨིན་ཟེར་ཞུ་དོ་ལགས། ད་ང་གིས་ཨ་ནི་གཟིགས་མི་གནད་དོན་ཚུ་ར་ཨ་ནི་ལུགས་ཨ་ནི་ལམ་འདི་ཚུ་ལྷབ་ཞིནམ་ལས་ཨ་ནི་ང་བཅས་འོང་མི་ད་རུང་ནངས་པ་ན་གཞོན་ད་རུང་གསརཔ་ཨ་ནི་ཆུང་ཀུ་འདི་ཚུ་ལུ་སྟོན་ནི་སྦེ་ཨིན། ད་རུང་སློབ་ཕྲུག་ཚུ་གིས་སླབ་མིའི་ནང་རིག་རྩལ་དེ་ལས་བརྟེན་ཏེ་མཇུག་ལས་མཇུག་སུ་མི་ཚེ་སྐྱོང་ནི་ནང་ལུ་ལྷན་ཐབས་འབྱུང་ནི་ཨིནམ་མ་ཚད་ཆོས་དང་ལམ་སྲོལ་ཉམས་སྲུང་འབད་ནི་ནང་ལུ་ཡང་ཕན་ཐོགས་འབྱུང་ཟེར་བཤད་ཅི། ཏེ་སློབ་ཕྲུག་ཚུ་ལུ་གསོལ་ཁ་འདི་གཞུང་གྲྭ་ཚང་ནང་ལས་སློབ་གྲྭ་ཁ་ལས་ཕར་བཏང་སྟེ་ཡོད་མི་སློབ་དཔོན་བཀྲ་ཤིས་སྟོབས་རྒྱས་ཀྱིས་སྟོན་བྱིན་ནུག། ལུ་ཚེས་གཅིག་ལས་ལེན་མ་ཆོགཔ་ལས་བརྟེན་ཏེ་ཏེ་བཞགཔ་མ་གཏོགས་སྤྲོ་བ་བསྐྱེད་མི་དང་དང་འདོད་བསྐྱེད་མི་འདི་ཏེ་གནམ་མེད་ས་མེད་ཏེ་ལེ་ཤ་ར་ཐོནམ་མས། ཏེ་ང་བཅས་ར་ཆོས་ཀྱི་སྒྲ་དུང་རྒྱ་གླིང་ཕུ་ནི་འདི་ཏེ་གནམ་མེད་ས་མེད་སྤྲོ་བ་ཏེ་སྦོམ་ར་བསྐྱེདཔ་མས་ཟེར་ཞུ་ནི་ལགས། ད་རུང་སློབ་གྲྭའི་ཆོས་ཕྱོགས་ཀྱི་ཁ་ཐུག་ལས་སློབ་ཕྲུག་ཚུ་ལུ་བསང་མཆོད་བཏང་ནི་དང་གསུར་བཏང་ནི་དེ་ལས་སྨོན་ལམ་བཏང་ནི་གི་རིག་རྩལ་ཚུ་ཡང་སྟོན་བྱིན་ནི་གི་འཆར་གཞི་ཡོདཔ་ཨིན་མས། ཏེ་སློབ་གྲྭའི་བདག་སྐྱོང་གིས་བཀོད་མི་ནང་སློབ་ཕྲུག་རེ་ལུ་རིག་རྩལ་བདུན་རེ་ཟེར་མི་རིག་རྩལ་ཚུ་ཡང་སློབ་ཕྲུག་ཚུ་གི་སྤྲོ་བ་དང་དང་འདོད་དང་འཁྲིལ་ཏེ་སྦེ་བྱིན་དོ་ཡོདཔ་སྦེ་བཤད་ཅི། ཏེ་སློབ་ཕྲུག་འདི་ཚུ་ལུ་ཏེ་གདམ་ཁ་ཕུལ་ནི་གི་དོན་ལུ་ཏེ་ཁོང་ར་གི་ལྕོགས་གྲུབ་ག་ཅི་ནང་ཡོདཔ་ཨིན་ན་སྤྲོ་བ་ག་ཅི་ཡོདཔ་ཨིན་ན་ཨ་ནི་ཚུ་ནང་ལུ་ཏེ་ཁོང་ར་གི་གདམ་ཁ་རྐྱབ་ནི་གི་དོན་ལུ་གདམ་ཁ་མང་སྦེ་ཕུལ་ནི་དོན་ལུ་ཏེ་ང་བཅས་དེ་སྦེ་བཞག་ཡི་ཟེར་ཞུ་ནི། ཏེ་སློབ་ཕྲུག་ཚུ་ལུ་རིག་རྩལ་གྱི་གྲངས་སུ་གསོལ་ཁ་རྩིས་ཏེ་རི་མོ་དང་འཁྲབ་སྟོན་བཟུམ་གྱི་རིག་རྩལ་མ་འདྲཝ་26བྱིན་དོ་ཡོདཔ་ད་དེ་ཡང་བདུན་ཕྲག་རེ་ནང་གཟའ་ཉིམ་ཨ་རྟག་ར་དུས་ཡུན་ཆུ་ཚོད་2ཀྱི་རིང་ལུ་བྱིནམ་ཨིན་པས། སྟག་མ་ཆུ་སློབ་གྲྭ་ལྟེ་བ་འདི་ནང་ལུ་བློ་གསར་སློབ་རིམ་ལས་སློབ་རིམ་12པ་ཚུན་ཚོད་ཀྱི་སློབ་ཕྲུག་800མ་ལངམ་ཅིག་དང་སློབ་དཔོན་50མ་ལངམ་ཅིག་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རྡོ་རྗེ་རྒྱལ་མཚན་གྱི་སྙན་ཞུ་འདི་ཆོས་དབྱིངས་རྒྱ་མཚོ་གིས་བསྡུ་ལེན་འབདཝ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ།